བདུན་ཕྲག་གནས་ཚུལ་བསྐྱར་ཞུའི་ལས་རིམ་ཕུལ་ཏེ་ཅིག་ཁར་ད་རེས་ཀྱི་ལས་རིམ་གོ་རིམ་སྒྲིག་སྟེ་ཕུལ་མི་ཕུརབ་རྒྱལམ་དང་དབང་གསལ་སྤེལ་ཁང་ནང་ལས་རྫོང་ཁ་བསྒྱུར་མི་སློབ་དཔོན་བློ་གྲོས་ཀྱིས་སྐུ་གཟུགས་བཟང་ཟེར་ཞུ་གེ། བདུན་ཕྲག་གནས་ཚུལ་གཙོ་དོན་ནང་ལུ་མི་དབང་མངའ་བདག་རིན་པོ་ཆེ་གིས་གཟའ་སྤེནམ་གི་ཚེ་ཐིམ་ཕུག་ལུ་སྦེ་རྒྱ་གར་གྱི་ཕྱི་འབྲེལ་བློན་པོ་མཁས་དབང་ཨེསི་ཇེ་ཤང་ཀར་ལུ་མཇལ་འཕྲད་གནང་ཡི། མི་དབང་རྒྱལ་ཡུམ་ཚེ་རིང་དབྱངས་སྒྲོན་དབང་ཕྱུག་མཆོག་གིས་གཟའ་མིག་དམར་ལུ་འབྲུག་རྒྱལ་འཛིན་མེ་ཏོག་འགྲེམས་སྟོན་ཐེངས་བདུན་པ་འདི་སྒོ་འབྱེད་མཛད་གནང་སྟེ་ཡོདཔ་ཨིན། ཨོསི་ཊྲེ་ལི་ཡ་གཞུང་གིས་གྱོན་མི་ནང་ཁོང་གི་ཁ་ཐུག་ལས་འབྲུག་གི་གོང་འཕེལ་གྱི་ལས་རིམ་ནང་ལུ་རྒྱབ་སྐྱོར་ཚུ་འཕྲོ་མཐུད་དེ་ར་འབད་འོང་ཟེར་ཨིན་མས། མི་དབང་མངའ་བདག་རིན་པོ་ཆེ་གིས་གཟའ་སྤེནམ་གི་ཚེ་ཐིམ་ཕུག་ལུ་སྦེ་རྒྱ་གར་གྱི་ཕྱི་འབྲེལ་བློན་པོ་མཁས་དབང་ཨེསི་ཇེ་ཤང་ཀར་ལུ་མཇལ་འཕྲད་གནང་ཡི། ཏེ་ཕྱི་འབྲེལ་བློན་པོ་འདི་ཡང་གཟའ་སྤེནམ་གི་དྲོ་པ་འབྲུག་ལུ་ལྷོད་དེ་ཡོདཔ་ཨིན། རྒྱ་གར་གྱི་ཕྱི་འབྲེལ་བློན་པོ་འདི་ཕྱི་འབྲེལ་བློན་པོ་རྟ་མགྲིན་རྡོ་རྗེ་གིས་མགྲོན་བརྡ་འབདཝ་བཞིན་དུ་ཉིན་གྲངས་གཉིས་ཀྱི་གཞུང་དོན་གཟིགས་སྐོར་གྱི་དོན་ལུ་བྱོན་ཏེ་ཡོདཔ་ཨིན། ནད་ཡམས་ཐོན་པའི་ཤུལ་རྒྱལ་ཁབ་ནང་ལུ་ཆེ་མཐོའི་གནས་ཚད་ཁར་དཔོན་ཁག་འགོ་དང་པ་འདི་ར་ད་རེས་རྒྱ་གར་གྱི་ཕྱི་འབྲེལ་བློན་པོ་འདི་ཨིན་མས། ཏེ་ད་ས་དྲོ་པ་མི་དབང་འབྲུག་རྒྱལ་བཞི་པ་མཆོག་གིས་ཡང་རྒྱ་གར་ཕྱི་འབྲེལ་བློན་པོ་འདི་ལུ་མཇལ་འཕྲད་གནང་ཡི། དེ་ལས་ཉིནམ་ཁམས་ཅིག་ཁར་རྒྱ་གར་གྱི་ཕྱི་འབྲེལ་བློན་པོ་གིས་ཕྱི་འབྲེལ་བློན་པོ་རྟ་མགྲིན་རྡོ་རྗེ་ལུ་གསོ་བའི་ཅ་ཆས་ཚུ་རྩིས་སྤྲོད་འབད་དེ་ཡོདཔ་ཨིན་མས། རྒྱལ་ཁབ་གཉིས་ཀྱི་ཕྱི་འབྲེལ་བློན་པོ་གིས་དབང་འདུས་ཕོ་བྲང་བ་འཇོ་དང་ཁོ་རོ་ཐང་གི་གཞུང་ལམ་དང་ཐིམ་ཕུག་འབྱུང་བཞི་ནང་དང་ཆུ་བ་ཆུ་གི་གཞུང་ལམ་དེ་ལས་བུམ་ཐང་གི་མི་མང་སྐྱེལ་འདྲེན་བཱསི་བཞག་སའི་ས་གོ་ཚུ་གློག་རིག་འཕྲུལ་ཆས་ཀྱི་ཐོག་ལས་སྒོ་འབྱེད་འབད་ཡི། དེ་གི་ཤུལ་ལས་ཕན་ཚུན་མཉམ་འབྲེལ་གྱི་གནད་དོན་ཚུ་གུ་ལུ་གསུང་གྲོས་གནང་ནི་གི་དོན་ལས་ཞལ་འཛོམས་ཡང་ཚོགས་གནང་སྟེ་ཡོདཔ་ཨིན། དེ་ལས་ཕྱི་རུ་ཁམས་ཅིག་ཁར་བློན་ཆེན་བློ་གྲོས་ཚེ་རིང་གིས་ཡང་རྒྱ་གར་གྱི་ཕྱི་འབྲེལ་བློན་པོ་དང་གཅིག་ཁར་ཕྱད་གནང་ནུག། རྒྱ་གར་གྱི་ཕྱི་འབྲེལ་བློན་པོ་འབྲུག་ལུ་བྱོན་མི་དེ་ཡང་རྒྱལ་ཁབ་གཉིས་ཀྱི་བར་ན་ཧེ་མ་ལས་ར་ཆེ་མཐོའི་གནས་རིམ་གྱི་ནང་ལུ་གཟིགས་སྐོར་གྱི་ལས་རིམ་ཡོད་མི་དང་འབྲེལ་ཨིན་མས། ཏེ་ཕྱི་འབྲེལ་བློན་པོ་གི་གཟིགས་སྐོར་ལས་རིམ་འདི་གིས་རྒྱལ་ཁབ་གཉིས་ཀྱི་བར་ན་ཧེ་མ་ལས་ར་མཐུན་ལམ་དང་མཉམ་འབྲེལ་ལེགས་ཤོམ་སྦེ་ར་ཡོད་མི་དེ་ཧེང་སྐལ་ར་དམ་ཟབ་བཟོ་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། མི་དབང་མངའ་བདག་རིན་པོ་ཆེ་གིས་གཟའ་སྤེནམ་གི་ཚེ་ཐིམ་ཕུག་རྟེན་འབྲེལ་ཐང་ནང་ལུ་སྦེ་མི་ངོམ་308ལུ་མི་ཁུངས་ཀྱི་སྐྱིད་སྡུག་གནང་ཡི། ཏེ་མི་ཁུངས་ཀྱི་སྐྱིད་སྡུག་ཐོབ་མི་ཚུ་གིས་ད་ལས་ཕར་རྩ་བ་གསུམ་ལུ་དད་དམ་ལྷད་མེད་ཀྱི་སྒོ་ལས་ཕྱག་ཕྱི་གང་དྲག་ཞུ་ནི་ཟེར་བའི་ཁས་བླངས་དམ་བཅའ་ཡང་ཕུལ་ཏེ་ཡོདཔ་ཨིན། མི་དབང་མངའ་བདག་རིན་པོ་ཆེ་གསེར་ཁྲི་གུ་ཕེབས་ཞིནམ་ལས་ཚུར་ད་ལྟོ་ཚུན་ཚོད་མི་སེར་24000དེ་ཅིག་ལུ་མི་ཁུངས་ཀྱི་སྐྱིད་སྡུག་གནང་སྟེ་ཡོདཔ་ཨིན། མི་དབང་རྒྱལ་ཡུམ་ཚེ་རིང་དབྱངས་སྒྲོན་དབང་ཕྱུག་མཆོག་གིས་གཟའ་མིག་དམར་ལུ་འབྲུག་རྒྱལ་འཛིན་མེ་ཏོག་འགྲེམས་སྟོན་ཐེངས་བདུན་པ་འདི་སྒོ་འབྱེད་མཛད་གནང་སྟེ་ཡོདཔ་ཨིན། ཏེ་འགྲེམས་སྟོན་ལས་རིམ་འདི་ཡང་མོང་སྒར་དང་རྒྱལ་པོའི་ཞིང་ལུ་སྦེ་འགོ་འདྲེན་འཐབ་དོ་ཡོདཔ་ཨིན་མས། དུས་ཅི་གི་འགྲེམས་སྟོན་ལས་རིམ་འདི་མི་དབང་འབྲུག་རྒྱལ་གསུམ་པ་འཇིགས་མེད་རྡོ་རྗེ་དབང་ཕྱུག་མཆོག་གི་འཁྲུངས་སྐར་དུས་སྟོན་གྱི་ཉིནམ་དང་འབྲེལ་ཏེ་སྒོ་འབྱེད་གནང་མི་དང་བསྟུན་ལས་རིམ་འདི་ཡང་མི་དབང་ཞིང་གཤེགས་མཆོག་ལུ་གུས་བཏུད་སྦེ་འགོ་འདྲེན་འཐབ་ཨིན་མས། མི་དབང་རྒྱལ་ཡུམ་མཆོག་འབྲུག་རྒྱལ་འཛིན་མེ་ཏོག་འགྲེམས་སྟོན་གྱི་སྐྱབས་འཛིན་ཨིནམ་ད་རྒྱལ་ཡུམ་མཆོག་གིས་ཕྱག་ཞུ་སྟེ་མི་དབང་རྒྱལ་ཚབ་འཇིགས་མེད་རྡོ་རྗེ་དབང་ཕྱུག་དང་ཨ་ཞེ་ཡེ་མཚོ་ལྷ་མོ་བྱོན་གནང་ནུག། མེ་ཏོག་འགྲེམས་སྟོན་ལས་རིམ་འདི་མི་དབང་མངའ་བདག་རིན་པོ་ཆེ་གིས་བཀའ་རྒྱ་གནངམ་བཞིན་དུ་སྤྱི་ལོ་2015ལུ་གཞི་བཙུགས་འབད་དེ་ཡོདཔ་ད་ལས་རིམ་འདི་ཡང་འགྲེམས་སྟོན་འགོ་འདྲེན་འཐབ་མི་རྫོང་ཁག་དང་འབྲེལ་ཡོད་ལས་སྡེ་ཚུ་ལས་རྒྱབ་སྐྱོར་ལེན་ཏེ་སོ་ནམ་དང་ནགས་ཚལ་ལྷན་ཁག་གིས་འགོ་འདྲེན་འཐབ་དོ་ཡོདཔ་ཨིན། ཏེ་མི་དབང་མཆོག་གི་ཐུགས་བཞེད་དང་འཁྲིལ་ཏེ་ཧེ་མ་སྤ་རོ་དང་ཐིམ་ཕུག་དེ་ལས་སྤུ་ན་ཁ་དང་བསམ་གྲུབ་ལྗོངས་མཁར་དེ་བཟུམ་སྦེ་ཧཱ་རྫོང་ཁག་ཚུ་ནང་མེ་ཏོག་འགྲེམས་སྟོན་འགོ་འདྲེན་འཐབ་མི་དེ་གིས་ལས་རིམ་འགོ་འདྲེན་འཐབ་སའི་ས་གོ་དེ་གིས་མ་དོ་བར་ཁྲོམ་གྱི་ས་གོ་ཚུ་ཡང་གཏན་འཇགས་ཀྱི་བཟོ་བཀོད་དང་མི་མང་གི་གླིང་ག་ཚུ་བཟོ་ནི་ནང་ལྷན་ཐབས་བྱུང་སྟེ་འདུག། Before the inception of the Royal Bhutan Flower Exhibition, Mongar town was not that much good place to hang around. འབྲུག་རྒྱལ་འཛིན་མེ་ཏོག་འགྲེམས་སྟོན་འདི་འགོ་མ་བཙུགས་པའི་ཧེ་མ་མོང་སྒར་ཁྲོམ་ཁ་ལུ་ཁམས་སངས་ཀྱི་ས་གོ་ཚུ་མེད། ད་རེས་ས་གོ་འདི་ཚུ་ག་ནི་བ་མཛེསཔ་སྦེ་ཁམས་སངས་འགྱོ་ནི་གི་ས་གནས་ཧིང་སངས་ས་སྦེ་བཟོ་སྟེ་ཡོད། མོང་སྒར་ལུ་དེ་བཟུམ་མའི་ལས་རིམ་བཙུགས་གནང་མི་ལུ་མི་དབང་མངའ་བདག་རིན་པོ་ཆེ་དང་མི་དབང་སྐུ་འཁོར་དེ་ལས་གཞུང་ལུ་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་ཨིན། I'm very much grateful for His Majesty the King and the royal families and the government for coming up with such program here in Mongar. ད་ད་ལྟོ་ས་གནས་ཀྱི་ཐད་ཁར་ལྷོད་དེ་འབད་རུང་ཏེ་ད་ག་ར་ད་ཧེ་མ་ནཱ་ལས་ཕར་ཏེ་ད་ཚལ་མ་སྦེ་ད་ཅི་ཅི་བཤལ་ས་ད་ཨ་ནི་ས་གོ་འདི་མེདཔ་སྦེ་ཏེ་ད་ལྟོ་འབདཝ་ད་ད་ནཱ་ལས་ཕར་ག་ར་མེ་ཏོག་འགྲེམས་སྟོན་གནང་མི་ཞོར་ཁ་ལུ་ཏེ་ད་ག་ར་ཏེ་ད་ང་བཅས་ར་པཱརཀ་བཟུམ་སྦེ་ཏེ་ད་རང་རང་སོ་གི་བཟའ་ཚང་ཨ་ལོ་འདི་ཚུ་དང་གཅིག་ཁར་ཡང་ཏེ་ད་ནཱ་བཤལ་ནི་བཅར་ནི་སྡོད་ནི་གི་ད་གནམ་མེད་ས་མེད་ལེགས་ཤོམ་སྦེ་ཡར་སོ་ཡི་ཟེར་ཞུ་ནི་ལགས། ང་བཅས་མོང་སྒར་འདི་ཏེ་གཙང་སྦྲ་གི་ཐད་ཁ་ལས་འབད་དེ་འབད་རུང་འདྲ་ཏེ་ལས་སྔོ་ཤིང་དང་སྔོ་ལྗང་གི་དོན་ལས་མེ་ཏོག་འདི་ཚུ་འདྲཝ་མ་འདྲཝ་འདི་ཚུ་བཙུགས། དེ་ལས་ང་བཅས་ཀྱི་ད་ལས་སྣ་འདི་ཚུ་ཡང་འདྲཝ་མ་འདྲཝ་སྔོན་མ་ལས་འབད་དེ་ཡོད་མི་གུ་ལུ་ཁ་སྐོང་འདྲཝ་མ་འདྲཝ་ལེ་ཤ་ཅིག་ར་ང་བཅས་ཀྱིས་འབད་ཚུགས། དུས་ཅི་འཛམ་གླིང་ནང་གི་མི་ཚུ་གིས་ཡང་ལས་རིམ་འདི་ནང་བཅའ་མར་གཏོགས་བཅུག་ནི་གི་དོན་ལུ་རྒྱལ་པོ་ཡེ་ཤེས་བརྡ་དོན་འཕྲུལ་རིག་མཐོ་རིམ་སློབ་གྲྭ་གིས་འབྲུག་རྒྱལ་འཛིན་མེ་ཏོག་འགྲེམས་སྟོན་དང་གཅིག་ཁར་མཉམ་འབྲེལ་འབད་དོ་ཡོདཔ་ཨིན་མས། ཏེ་ཡོངས་འབྲེལ་ཐོག་གི་འགྲེམས་སྟོན་ལས་རིམ་འདི་ཡོངས་འབྲེལ་འཆར་སྒོ་flora.bt ནང་སྦེ་སྤྱི་ཟླ་འདི་གི་སྤྱི་ཚེས་21ལས་འགོ་བཙུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལ་མ་གིས་སྙན་ཞུ་འབདཝ་ཨིན། གཞུང་གིས་སྤྱི་ཟླ་འདི་གི་སྤྱི་ཚེས་2ལས་རྒྱལ་ཁབ་ནང་ལུ་འོང་མི་འབྲུག་མི་དང་དོན་གཅོད་དེ་ལས་འབྲུག་མི་དང་གཅིག་ཁར་གཉེན་རྐྱབ་མི་ཕྱིའི་མི་ཁུངས་ཚུ་ཟུར་བཞག་ནང་ལུ་སྡོད་མ་དགོ་པར་རང་སོའི་ཁྱིམ་ནང་ལུ་ཟུར་སྡོད་ནི་གི་གདམ་ཁ་བྱིན་ནི་ཨིན་མས། གཞུང་གིས་དུས་ཅི་སྤྱི་ཟླ་གསུམ་པའི་ནང་ལས་རྒྱལ་ཁབ་ནང་ལུ་ནད་ཡམས་ཀྱི་སྒྲིག་གཞི་ཚུ་གོ་རིམ་སྦེ་ཡངས་ཆག་བཏང་ནི་འགོ་བཙུགས་ཏེ་ཡོདཔ་ཨིན། ཏེ་བློན་ཆེན་ཡིག་ཚང་དང་འཁྲིལ་བ་ཅིན་ཕྱི་རྒྱལ་ལས་འོང་མི་ཚུ་གིས་ད་ལས་ཕར་གསོ་བའི་ལྷན་ཁག་དང་གཅིག་ཁར་ཁྱིམ་ནང་སྦེ་ཟུར་སྡོད་ནི་གི་དོན་ལུ་འདྲི་ཤོག་ཚུ་བཀང་དགོ་ཟེར་ཨིན་མས། དེ་ལས་གནང་བ་འདི་འབྲེལ་ཡོད་ལུང་ཕྱོགས་ཀོ་ཝིཌ་19ལས་བྱེད་ཚོགས་ཆུང་དང་ཟུར་བཞག་འཛིན་སྐྱོང་སྡེ་ཚན་ཚུ་གིས་བྱིན་འོང་ཟེར་བཀོད་དེ་འདུག། ཏེ་ཕྱི་རྒྱལ་ལས་འོང་མི་ཚུ་གིས་ཁྱིམ་ནང་ལུ་ད་རིས་ལྷོད་པ་ཅིན་ནངས་པ་ལས་འགོ་བཟུང་སྟེ་ཉིནམ་ལྔ་གི་རིང་ཟུར་སྡོད་དགོ་ནི་ཨིནམ་མ་ཚད་ཟུར་སྡོད་དགོ་པའི་གནས་ཡུན་དེ་ཡང་ཉིནམ་དྲུག་གི་ཚེ་བརྟག་དཔྱད་འབདཝ་ད་ལུ་ནད་གཞི་མེདཔ་སྦེ་ཐོན་པ་ཅིན་རྐྱངམ་ཅིག་ཚང་དོ་ཡོདཔ་ཨིན་མས། ཨིན་རུང་རྒྱལ་ཁབ་ནང་ལུ་ལྷོད་པའི་ཤུལ་ཁྱིམ་ནང་ལུ་ལྷོད་ལྷོད་ལམ་ཁར་བཞག་སྡོད་དགོཔ་རེ་ཡོད་པ་ཅིན་ཁྱིམ་ནང་ལུ་ཟུར་སྡོད་ནི་གི་གོ་སྐབས་དེ་མེདཔ་སྦེ་བཤད་ཅི། ཏེ་འགྲོ་འགྲུལ་འཐབ་མི་ཚུ་གིས་རྒྱལ་ཁབ་ཀྱི་འཛུལ་སྒོ་ནང་ལུ་ལྷོདཔ་ད་ལུ་གནང་བ་གི་ཡི་གུ་ཚུ་སྟོན་དགོ་ནི་ཨིནམ་མ་ཚད་ཁྱིམ་ནང་ལུ་ལྷོད་ལྷོད་སྣུམ་འཁོར་ཚུ་ཡང་ཁོང་ར་གིས་ར་བདེ་ཐབས་སྒྲིག་དགོ་ནི་ཨིན་མས། ཁོང་ཆ་ཁྱབ་ཀྱིས་ལམ་ཁ་ལུ་མི་ཚུ་དང་གཅིག་ཁར་འབྲེལ་བ་འཐབ་མི་བཅུག་ནི་གི་དོན་ལུ་ཁོང་གི་སྣུམ་འཁོར་གུ་ལུ་སྦྱར་ཤོག་ཚུ་སྦྱར་ནི་སྦེ་འདུག། ག་དེ་ཅིག་སྦེ་མི་ངོམ་དེ་ལུ་ནད་གཞི་ཀོ་ཝིཌ་ཡོདཔ་སྦེ་ཐོན་སོང་པ་ཅིན་ད་རུང་ར་ཁྱིམ་ནང་ལུ་བདུན་ཕྲག་གཅིག་གི་རིང་ལུ་ཟུར་སྡོད་དགོ་ནི་ཨིན་མས། ཕྱི་རྒྱལ་ལས་ལྷོད་མི་ཁྱིམ་ནང་ལུ་ཟུར་སྡོད་པའི་སྐབས་ཁྱིམ་དེ་ནང་གི་ནང་མི་བཟའ་ཚང་ཚུ་ཡང་ཕར་ཚུར་འགྱོ་མི་ཆོག་ནི་ཨིན་མས། ཏེ་ཁྱབ་བསྒྲགས་དང་འཁྲིལ་བ་ཅིན་ཁྱིམ་ནང་ལུ་ཟུར་སྡོད་མི་ཚུ་འཕྲལ་འཕྲལ་ར་ལྟ་རྟོག་འབད་འོང་ཟེར་ཨིནམ་མ་ཚད་ག་དེ་ཅིག་སྦེ་ཁ་ཚིག་གན་ཡིག་ལས་འགལ་བ་ཅིན་ཁྲིམས་དང་འཁྲིལ་ཏེ་ངོས་ལེན་འབད་འོང་ཟེར་ཨིན་མས། ཨིན་རུང་བློན་ཆེན་ཡིག་ཚང་དང་འཁྲིལ་བ་ཅིན་ཁྱིམ་ནང་ལུ་མི་རྒན་ཤོས་དང་སྨན་ཁབ་མ་རྐྱབ་མི་ཨ་ལུ་དེ་ལས་ཉེན་ཁ་ཡོད་པའི་ནང་མི་བཟའ་ཚང་ཚུ་ཡོད་པ་ཅིན་ཁྱིམ་ནང་ལུ་ཟུར་སྡོད་ནི་གི་གདམ་ཁ་དེ་རྐྱབ་མ་ད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། གཟའ་ལྷགཔ་ལུ་ཐིམ་ཕུག་རྡོར་གདན་བཀྲ་ཤིས་ཐང་ནང་པའི་གཙུག་ལག་སློབ་གྲྭ་ནང་ལས་སློབ་དཔོན་བཞི་གིས་མཁས་དབང་གི་ཤེས་ཚད་མཐར་འཁྱོལ་ནུག། ཏེ་རྒྱལ་ཁབ་ནང་ལུ་ལོ་ངོ་གསུམ་གྱི་མཁས་དབང་གི་ཤེས་ཡོན་བྱིན་མི་འདི་ད་རེས་ཐེངས་དང་པ་ཨིན་མས། མཁས་དབང་གི་ཤེས་ཡོན་མཐར་འཁྱོལ་མི་ཁོང་སློབ་དཔོན་བཞི་ལུ་རིགས་གཅིག་མཁས་པའི་མཆོག་འཛིན་གྱི་བདག་རྐྱེན་གནང་ཡི། ཤེས་ཡོན་མཐར་འཁྱོལ་གྱི་ལས་རིམ་དེ་ནང་ལུ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དང་རྒྱལ་སྲས་སྤྲུལ་སྐུ་ལས་ཚོགས་སློབ་དཔོན་དང་གཙུག་ལག་སློབ་དཔོན་དེ་ལས་གཞུང་གི་ཆེ་མཐོའི་འགོ་དཔོན་ཚུ་གིས་གྲལ་ཁར་གཏོགས་ནུག། ཏེ་མཁས་དབང་གི་ཤེས་ཡོན་ལས་རིམ་དེ་ཡང་ད་ལས་ཕར་ནང་པའི་ཤེས་ཡོན་འདི་དར་ཁྱབ་བཏང་ནི་དང་རྩ་བརྟན་བཟོ་ཐབས་ལུ་དམིགས་ཏེ་གཞི་བཙུགས་འབད་ཡོདཔ་ཨིན་མས། ད་ཨ་ནེམ་ཅིག་འདི་སྔོན་མ་ལས་ང་བཅས་ཀྱི་སྐྱབས་རྗེ་རྗེ་མཁན་ཏེ་འཇམ་དབྱངས་ཡེ་ཤེས་སེང་གེ་དང་རྗེ་བཙུན་བསྟན་འཛིན་དོན་གྲུབ་ལ་སོགས་ཁོང་ཆ་ཁྱབ་ཀྱི་སྐབས་ལས་བཙུགས་གནང་འདུག། ད་ད་རུང་ད་ལྟོ་གི་རྗེ་གི་སྐབས་ལས་ཏེ་ད་ཨ་ནི་སྔོན་མ་ལས་ཡོད་མི་རིགས་རྒྱུད་སློབ་དཔོན་འདི་ཁར་ལུ་ད་རུང་རིགས་གཅིག་མཁས་པའི་མཆོག་འཛིན་ཟེར་ལོ་གསུམ་གྱི་རིང་ལུ་ཨ་ནི་གི་སྦྱང་བ་འབད་དོ་བ་ཅིན་ ང་བཅས་ཀྱི་བུ་ཚུ་ལུ་ཤེས་ཡོན་ཁ་སྐོང་ཐོབ་ནི་ཨིན་པས་ཟེར་ཏེ་ཨ་ནི་ལས་བརྟེན་ཏེ་བཙུགས་བཙུགསཔ་ཨིན་ཟེར་ཞུ། ད་ལྟོ་ཚུན་ཚོད་ཀྱི་བར་ན་ལུ་ཏེ་ང་བཅས་ནཱ་ལས་གཞུང་གྲྭ་ཚང་གི་བཤད་གྲྭ་ཁག་ག་ཏེ་ནང་ལས་ཨིན་དེ་སྦེ་ཞུ་རུང་འཛིན་གྲྭ་དགུ་པ་ཚང་སྦེ་དེ་དེམ་ཅིག་སྦེ་ལུས་སྡོད་ནུག་པ་ལགས། ད་ཨ་ནཱ་ལས་སྦེ་ད་ནཱ་ལས་ཕར་གོམ་ཐེངས་ཅིག་སྤོ་མ་ཚུགས་པས་ལགས་ང་བཅས་ད་ལྟོ་ཚུན་ཚོད། ད་ཨ་ནི་གིས་ད་ང་བཅས་ར་ད་ལྟོ་གཙུག་ལག་སློབ་དཔོན་དང་ལས་ཚོགས་སློབ་དཔོན་ང་བཅས་ར་ནཱ་གི་སྤྱི་འཛིན་གོང་འདི་ཚུ་གི་ཏེ་བཀའ་དྲིན་ལས་བརྟེན་ཏེ་སྦེ་དེ་ནང་ད་ང་བཅས་ཀྱིས་གོམ་ཐེངས་དང་པ་ཅིག་སྤོ་དགོ་པས་ཟེར་ད་ཏེ་གཞི་བཙུགས་ཅིག་མཛད་གནང་དགོ་པས་ཟེར་བཀའ་གནང་སྦེ། ཁོང་བཞི་གིས་མཁས་དབང་གི་ཤེས་ཡོན་འདི་མཐར་འཁྱོལ་ཏེ་ཡོདཔ་ལས་ད་ལས་ཕར་ཁོ་རའི་བཤད་གྲྭ་ཚུ་ནང་ལས་ཕར་སློབ་དཔོན་སྦེ་ཕྱག་ཞུ་ནི་ཨིན་མས། ཏེ་མཁས་དབང་གི་ཤེས་ཡོན་འདི་སྦྱང་དགོ་པ་ཅིན་ནང་པའི་གཙུག་ལག་མཐོ་རིམ་ཤེས་ཡོན་འདི་སྦྱང་དགོ་ནི་ཨིནམ་ད་ཤུལ་མ་ཡང་མཁས་དབང་གི་ཤེས་ཡོན་སྦྱང་ནི་གི་དོན་ལས་སློབ་ཕྲུག་ཚུ་ནངས་པ་གདམ་འཐུ་འབད་ནི་སྦེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཆོས་ཉིད་སྒྲོལ་མ་གི་སྙན་ཞུ་འདི་ཕུརཔ་གིས་ཕུལཝ་ཨིན། འབྲུག་རྒྱལ་ཁབ་འདི་སང་ཕོད་ལས་གོང་འཕེལ་ཉུང་སུ་སྦེ་འགྱོ་བའི་རྒྱལ་ཁབ་ཀྱི་དབྱེ་ཁག་ནང་ལས་ཐོན་ནི་ཨིན་རུང་ཨོས་ཊྲེ་ལི་ཡ་གཞུང་གིས་བཀོད་མི་ནང་ཁོང་གི་ཁ་ཐུག་ལས་གོང་འཕེལ་གྱི་ལས་རིམ་ནང་ལུ་རྒྱབ་སྐྱོར་ཚུ་འཕྲོ་མཐུད་དེ་ར་འབད་འོང་ཟེར་ཨིན་མས། དེ་ཡང་གཟའ་སྤེནམ་ལུ་རྒྱ་གར་གྱི་རྒྱལ་ས་ནིའུ་ཌེ་ལི་ལུ་ཡོད་པའི་ཨོས་ཊྲེ་ལི་ཡ་གི་གཞུང་ཚབ་ཡིག་ཚང་ནང་ལས་དོན་གཅོད་འགོ་དཔོན་ཅིག་གིས་བཤད་དེ་ཡོདཔ་ཨིན། I hope that other གཞན་མི་གོང་འཕེལ་གྱི་མཉམ་འབྲེལ་པ་ཚུ་གིས་ཡང་འབྲུག་ལུ་རྒྱབ་སྐྱོར་ཚུ་འབད་དེ་ར་སྡོད་པའི་རེ་བ་ཡོད། ང་བཅས་ཨོས་ཊྲེ་ལི་ཡ་གིས་འབད་རུང་གོང་འཕེལ་གྱི་མཉམ་འབྲེལ་བརྩིས་ཏེ་འབྲུག་པའི་དཔལ་འབྱོར་གོང་འཕེལ་དང་གོང་འཕེལ་གྱི་གཙོ་རིམ་ཚུ་དང་བསྟུན་ཏེ་ཟུང་ཕྱོགས་ཀྱི་མཉམ་འབྲེལ་ཚུ་འབད་ནི་སྦེ་ཡོད། Shifts in development priorities. འབྲུག་དང་ཨོས་ཊྲེ་ལི་ཡ་རྒྱལ་ཁབ་གཉིས་ཀྱི་བར་ན་ཕྱི་འབྲེལ་གྱི་མཐུན་ལམ་གཞི་བཙུགས་འབད་དེ་དུས་ཅི་འབདཝ་ད་ལོ་ངོ་21ལང་སྟེ་ཡོདཔ་ཨིན། ཏེ་ལོ་ངོ་བཅུ་ཕྲག་གཉིས་ཀྱི་ཟུང་ཕྱོགས་ཀྱི་མཐུན་ལམ་དེ་གི་རིང་ལུ་ཨོས་ཊྲེ་ལི་ཡ་གཞུང་གིས་འབྲུག་ལུ་གྲོགས་རམ་གཙོ་བོ་ར་མི་སྟོབས་གོང་འཕེལ་བཏང་ནི་ནང་ལུ་རྒྱབ་སྐྱོར་འབད་ནུག། དེ་ཡང་འབྲུག་མི་ཚུ་ལུ་སློབ་གཉེར་གྲོགས་རམ་བརྩིས་ཏེ་གཞན་མི་ཤེས་ཡོན་གྱི་ལས་རིམ་ཁག་ཚུ་ནང་ལུ་ཤེས་ཡོན་སྦྱང་ནི་གི་གོ་སྐབས་ཚུ་བྱིན་ཏེ་ཡོདཔ་ཨིན་མས། སྤྱི་ལོ་2021དང་22ཀྱི་དོན་ལུ་ཨོས་ཊྲེ་ལི་ཡ་གཞུང་གིས་ཞི་གཡོག་དང་ལས་འཛིན་དེ་ལས་ལྟ་བཤལ་ལས་སྡེ་ཚུ་ནང་ལས་འབྲུག་མི་21ལུ་སློབ་གཉེར་གྲོགས་རམ་ཚུ་བྱིན་ནུག། ཏེ་ཁ་ཙ་འབྲུག་ལུ་ཡོད་པའི་ཨོས་ཊྲེ་ལི་ཡ་སློབ་གཉེར་གྲོགས་རམ་ཡིག་ཚང་གིས་དཔེ་ཆ་ལྷབ་ནི་གི་གོ་སྐབས་ཐོབ་མི་ཚུ་ལུ་གསལ་བཤད་ཅིག་འབད་དེ་ཡོདཔ་ཨིན། སློབ་གཉེར་གྲོགས་རམ་འདི་ཡིག་ཚང་ཚུ་ནང་ལས་ཕར་ལཱ་འབད་མི་ཚུ་གིས་རེ་བ་སྦོམ་སྦེ་ར་བསྐྱེད་དོ་མི་ཅིག་ཨིནམ་ད་ད་རེས་སློབ་གཉེར་གྲོགས་རམ་ཐོབ་མི་ཅིག་སྐྱེས་ལོ་37ལང་མི་སངས་རྒྱས་ཕུན་ཚོགས་ཨིན་མས། ཁོ་གིས་ནད་ཡམས་ལུ་བརྟེན་ཏེ་སྦེ་ལོ་གཅིག་སྒུག་སྡོད་པའི་ཤུལ་ཕྲན་མཇུག་ར་ཨོས་ཊྲེ་ལི་ཡ་ལུ་དཔེ་ཆ་ལྷབ་པར་འགྱོ་ནི་སྦེ་ཡོདཔ་ལས་སེམས་དགའ་ཡི་ཟེར་བཤད་ཅི། ཏེ་སངས་རྒྱས་ཀྱིས་ཀེན་བེ་ར་གི་གཙུག་ལག་སློབ་སྡེ་ཅིག་ནང་ལུ་གཙུག་ལག་མཐོ་རིམ་ཤེས་ཡོན་སྦྱང་ནི་སྦེ་འདུག། ང་བཅས་ཀྱི་ཁྱད་རིག་དང་ལྡན་པའི་གི་མི་སྟོབས་ཀྱི་དཀའ་ངལ་འདི་ཚུ་ག་ར་ང་བཅས་ཀྱིས་ཕར་ལས་ཡོན་ཏན་འདི་ཚུ་ལེགས་ཤོམ་སྦེ་ལྷབ་ཞིནམ་ལས་ང་བཅས་རོགས་འབྲུག་རྒྱལ་ཁབ་ནང་འོང་སྟེ་གིས་སྦེ་ང་བཅས་རང་རང་སོ་སོ་གི་ལྷན་ཁག་དང་ལས་སྡེ་དེ་ལས་ལས་ཁུངས་ནང་ལས་ཕར་ལོག་སྟེ་ར་ལེགས་ཤོམ་སྦེ་ཕྱག་ཞུ་ནི་གི་རེ་བ་ཡོད་ཟེར་ཞུ་ནི། ང་བཅས་ར་འབྲུག་རྒྱལ་ཁབ་ཀྱི་ལམ་ལུགས་ཡང་ཕར་ང་བཅས་ཀྱིས་གོ་བ་བརྡ་སྤྲོད་འབད་ནི་གི་གོ་སྐབས་ཅིག་ཨིན་པས། དེ་ལས་རྒྱལ་ཁབ་སོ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 ་གི་སྔར་སྲོལ་ལམ་ལུགས་དང་ཁོང་ར་གི་ལམ་ལུགས་འདི་ཚུ་ཡང་ང་བཅས་ཀྱིས་ལྷབ་ནི་གི་གོ་སྐབས་གནམ་མེད་ས་མེད་ལེགས་ཤོམ་ཅིག་འདུག་ཟེར་ཞུ་ནི། སློབ་གཉེར་གྲོགས་རམ་ཐོབ་མི་གཞན་མི་ཅིག་འདི་སྐྱེས་ལོ་41ལང་མི་ཀུན་བཟང་ལྷ་མོ་ཨིནམ་ད་ཀུན་བཟང་ལྷ་མོ་འདི་བཀྲ་ཤིས་སྒང་སག་སྟེང་འབྲིང་རིམ་སློབ་གྲྭ་འོང་མི་སློབ་དཔོན་ཅིག་ཨིན་མས། ཏེ་མོ་ར་མཐའ་ཟུར་གྱི་སློབ་གྲྭ་ཅིག་ནང་ལུ་ཕྱག་ཞུ་མི་ཅིག་འབདཝ་ལས་སློབ་གཉེར་གྲོགས་རམ་འདི་གིས་གྲོང་གསེབ་ཀྱི་སློབ་ཕྲུག་དང་དེ་གི་ནང་སྡེ་གཉིས་ལས་ཡང་སློབ་ཕྲུག་བུམོ་ཚུ་ལུ་ལྕོགས་གྲུབ་ཅན་བཟོ་ནི་ནང་ལུ་ཕན་ཐོགས་བྱུང་ཟེར་བཤད་ཅི། ང་བཅས་ཡར་གྱི་ཨམ་སྲུ་21དེ་ཅིག་ཡར་གདོང་ཁར་ཐོན་སྦེ་ཕྱག་ཞུ་མི་མིན་འདུག། ང་བཅས་ཨམ་སྲུ་གི་ད་ལི་ཌར་ཤིབ་སླབ་མི་ཨ་ནཱ་ག་གདོང་ཁར་ཐོན་སྦེ་ལཱ་འབད་མི་མིན་འདུག་པ། ཏེ་ང་ཡང་འདི་གནམ་མེད་ས་མེད་ཁག་ཆེ་ཟེར་ཧ་གོ་ཡི་ལགས། ཡར་དེ་སྦེ་དགེ་བསྐོས་ནང་ཨིན་ཟེར་བཀོ་བཞག་མ་ད་པར་ཁོང་ལུ་རྒྱབ་སྐྱོར་འབད་སྦེ་ཁོང་ལུ་ཏེ་གུ་རུམ་འབད་སྦེ་ཨ་ཙི་ཅིག་གདོང་ཁར་སྟོན་ཚུགས་པ་ཅིན་ཁོང་ལུ་ལྕོགས་གྲུབ་གནམ་མེད་ས་མེད་འདུག་ལགས། དེ་བཟུམ་སྦེ་སློབ་གཉེར་གྲོགས་རམ་ཐོབ་མི་གཞན་མི་ཚུ་གིས་ཡང་མཐོ་རིམ་གོང་མའི་ཤེས་ཡོན་སྦྱང་ཞིནམ་ལས་ལོག་རྒྱལ་ཁབ་ནང་ལུ་ཕྱག་ག་དེ་སྦེ་ར་ཞུ་ནི་ཨིན་ན་གི་སྐོར་ལས་བསམ་འཆར་དེ་ཚུ་བཤད་དེ་སྦེ་ཡོདཔ་ཨིན། འཛམ་གླིང་གི་གནས་སྟངས་ཅིག་བལྟ་སྟེ་ར་འབད་ཟེར་ཅི་རུང་ཨོསི་ཊྲེ་ལི་ཡ་གི་ནང་ལུ་ཨིན་པ་ཅིན་ཏེ་ང་བཅས་ཀྱི་ཁྲོམ་ཚོགས་གོང་འཕེལ་གྱི་འཆར་གཞི་དང་ཏེ་ཁྲོམ་ཚོགས་འདི་ཚུ་གི་གནས་སྟངས་ལས་བལྟ་སྟེ་ར་འབད་ཟེར་ཅི་རུང་ང་བཅས་ཨོསི་ཊྲེ་ལི་ཡ་ལུ་ལས་ཏེ་གནམ་མེད་ས་མེད་ཀྱི་ཁྲོམ་ཚོགས་ལེགས་ཤོམ་དང་དཔེ་ལྟ་བཏུབ་པའི་གི་ཁྲོམ་ཚོགས་ལེ་ཤ་ཡོད་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་ང་གིས་མར་ལུ་དཔེ་ཆ་ལྷབ་ནི་སྦེ་ཐག་བཅད་ཅི་ཟེར་ཞུ་ནི་ལགས། ཨོསི་ཊྲེ་ལི་ཡ་གཞུང་གི་ནང་ལུ་ཡུ་ནི་ཝར་སི་ཊི་འདི་ཚུ་ཡང་གཅིག་ལས་གཅིག་མཁས་དྲགས་དྲགཔ་ཨ་ནི་བཟུམ་སྦེ་འདུག་པ་ལགས། ཨ་ནི་འབདཝ་ད་ལུ་ང་བཅས་ར་ཡང་ཨ་ནཱ་ལུ་གོ་སྐབས་ཐོབ་མི་བཅའ་མར་གཏོགས་ནི་ཐོབ་ཙམ་ཅིག་གིས་ར་དཔེ་ཆ་ལྟ་བར་འགྱོ་ནི་ཐོབ་ཙམ་ཅིག་གིས་ར་ང་བཅས་ར་ལུ་གནམ་མེད་ས་མེད་ཕན་པ་སྦོམ་སྦེ་འདུག། ཏེ་ད་རེས་སློབ་གཉེར་གྲོགས་རམ་ཐོབ་སྟེ་སྦེ་ཡོད་མི་ཚུ་རྩིཝ་ད་ལུ་ད་ལྟོ་ཚུན་ཚོད་འབྲུག་མི་སྟོང་ཕྲག་གཉིས་དེ་ཅིག་གིས་ཨོསི་ཊྲེ་ལི་ཡ་གཞུང་གི་སློབ་གཉེར་གྲོགས་རམ་གྱི་འོག་ལུ་ཡུན་རིང་དང་ཡུན་ཐུང་གི་ཤེས་ཡོན་ཚུ་སྦྱངས་ནུག། རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ལྷན་འཛིན་ཅིག་གིས་བཀོད་མི་ནང་སློབ་གཉེར་གྲོགས་རམ་དེ་གིས་ཞི་གཡོགཔ་ཚུ་ཤེས་ཡོན་རྒྱ་སྐྱེད་འབད་ནི་ནང་ལུ་ཕན་སྦོམ་སྦེ་ར་ཐོགས་འོང་ཟེར་བཤད་ཅི། ཏེ་འབྲུག་རྒྱལ་ཁབ་ནང་ལུ་ད་རེས་མི་སྟོབས་ཀྱི་ཐད་ཁར་ལུ་གཙོ་རིམ་བཟུང་མི་དང་འབྲེལ་ཨོསི་ཊྲེ་ལི་ཡ་གི་སློབ་གཉེར་གྲོགས་རམ་བཟུམ་གྱི་གཞུང་ཕྱོགས་ཀྱི་གྲོགས་རམ་འདི་གིས་ལྷན་ཐབས་སྦོམ་སྦེ་ར་འབད་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་ལྷ་སྒྲོན་གྱི་སྙན་ཞུ་འདི་རྡོ་རྗེ་རྒྱལ་མཚན་གྱིས་ཕུལཝ་ཨིན། རྒྱལ་ཁབ་180གི་གྲས་ལས་འབྲུག་རྒྱལ་ཁབ་འདི་དུས་ཅི་འཛམ་གླིང་བརྡ་བརྒྱུད་རང་དབང་གི་གནས་ཚད་ནང་ལུ་གནས་རིམ་33པ་ནང་ལུ་ཚུད་དེ་ཡོདཔ་ལས་ན་ཧིང་དང་ཕྱདཔ་ད་གནས་རིམ་32གི་ཡར་སེང་སོང་ནི་འདུག། ཏེ་ན་ཧིང་འབད་བ་ཅིན་འབྲུག་རྒྱལ་ཁབ་འདི་གནས་རིམ་65གི་ནང་ལུ་ཚུད་དེ་ཡོདཔ་ཨིན། དེ་ལུ་འབྲུག་པའི་བརྡ་བརྒྱུདཔ་ཚུ་གིས་སླབ་མི་ནང་འབྲུག་རྒྱལ་ཁབ་ཀྱི་གནས་རིམ་དེ་སྦེ་ཡར་སེང་འགྱོ་མི་དེ་ཡང་རྒྱལ་ཁབ་ནང་ལུ་བརྡ་བརྒྱུད་ཀྱི་རང་དབང་གི་གནས་སྟངས་ལས་བརྟེན་ཏེ་མེན་པར་གཞན་མི་རྒྱལ་ཁབ་ཚུ་གི་གནས་རིམ་མར་ཕབ་འགྱོ་ནི་དེ་གིས་འོང་ཟེར་བཤད་ཅི། ཏེ་སྙན་ཞུ་དེ་ཡང་གཟའ་ལྷགཔ་གི་ཚེ་བཏོན་ཏེ་ཡོདཔ་ད་དེ་ཡང་པེ་རིས་ལུ་ཡོད་པའི་Reporters Without Borders ཟེར་མི་རྒྱལ་སྤྱི་གི་ལས་སྡེ་ཅིག་གིས་བཏོན་ཏེ་འབད་འདུག། ལས་སྡེ་འདི་གིས་བརྡ་བརྒྱུད་ཀྱི་རང་དབང་ཟེར་མི་འདི་བརྡ་བརྒྱུདཔ་ཚུ་གིས་མི་མང་གི་མཐའ་དོན་ལུ་གནས་ཚུལ་ཚུ་སྲིད་དོན་དང་དཔལ་འབྱོར་དེ་ལས་ཁྲིམས་དོན་དང་མི་སྡེ་ཚུ་ནང་ལས་ཉེན་ཁ་ཚུ་ག་ནི་ཡང་མེད་པར་རང་དབང་གི་ཐོག་ལས་བཏང་ཚུགས་མི་ཅིག་ལུ་ཆ་བཞག་སྟེ་འདུག། དེ་བཟུམ་སྦེ་བརྡ་བརྒྱུད་རང་དབང་གི་གནས་རིམ་འདི་ཡང་སྲིད་དོན་དང་ཁྲིམས་དོན་དེ་ལས་མི་སྡེ་དང་ལམ་སྲོལ་དེ་བཟུམ་སྦེ་དཔལ་འབྱོར་དང་ཉེན་སྲུང་ཚུ་ལུ་གཞི་བཞག་དོ་ཡོདཔ་ཨིན་མས། ད་རེས་འབྲུག་པའི་བརྡ་བརྒྱུད་ཀྱི་རང་དབང་གི་གནས་རིམ་འདི་ཁྲིམས་དོན་དང་མི་སྡེ་གི་གནད་དོན་ཚུ་ལས་བརྟེན་ཏེ་མར་བབས་འགྱོ་སྟེ་ཡོདཔ་ཨིན་མས། དེ་ཡང་བརྡ་བརྒྱུད་དབང་འཛིན་གྱི་འཐུས་མི་ཚུ་ཐད་ཀར་དུ་གཞུང་གིས་བསྐོ་མི་དང་གཞུང་གི་ལག་པར་ཡོད་མི་བརྡ་དོན་ཚུ་ཐོབ་ནི་ནང་ལཱ་ཁག་ཡོད་མི་དེ་ལས་བརྡ་བརྒྱུད་ཚུ་གིས་གནས་ཚུལ་ལ་ལུ་བཏང་ནི་ནང་ཚོར་སྣང་སྐྱེ་མི་ཚུ་ལས་བརྟེན་ཏེ་མར་ཕབ་འགྱོ་བཅུག་སྟེ་འདུག། If you look at the scores more closely, in 2021, སྤྱི་ལོ་2021ལུ་ང་བཅས་ཀྱི་སྐུགས་ཚད་འདི་71.14དང་སྤྱི་ལོ་2022ལུ་76.46འབདཝ་ལས་ཁྱད་པར་སྦོམ་ཅིག་འདི་མིན་འདུག། དེ་ལུ་བལྟ་བ་ཅིན་ང་བཅས་ཀྱི་གནས་རིམ་དེ་སྦེ་ཡར་སེང་འགྱོ་མི་འདི་གཞན་མི་རྒྱལ་ཁབ་ཚུ་གིས་ལེགས་ཤོམ་འབད་མ་ཚུགས་ནི་དེ་གིས་ཨིནམ་འོང་ནི་མས་ཟེར་མནོ་དོ། I think that will be reflected in next year's rankings. We have higher level of safety in Bhutan for journalists. ང་བཅས་རའི་རྒྱལ་ཁབ་ནང་ཉེན་སྲུང་གི་ཐད་ཁར་སྟབས་མ་བདེཝ་མེད་རུང་བརྡ་དོན་འདི་ཚུ་ཐོབ་ནི་ལུ་འབད་བ་ཅིན་དོགས་པ་ཡོད། We have better environment to work here in Bhutan. རོགས་གཞན་གྱིས་བལྟ་བ་ཅིན་འདི་གནམ་མེད་ས་མེད་ལེགས་ཤོམ་མས་ལགས། ད་ཨིན་རུང་ང་བཅས་ད་ལཱ་འབད་སའི་ས་གོ་ནང་ལུ་སྡོད་མི་འདི་ང་བཅས་ར་བརྡ་བརྒྱུདཔ་འདི་ཚུ་འབད་ནི་འདི་གིས་ད་གནས་སྟངས་འདི་ག་བ་དྲག་སྦེ་ང་བཅས་ར་གིས་ལེགས་ཤོམ་སྦེ་ཤེས་པས་ལགས། ད་བཟུམ་སྦེ་ར་ང་ར་ཐད་ཁར་ལྷོདཔ་ད་ལུ་འདི་ང་གིས་འདི་ད་ཨ་ནི་འདི་ཝེ་ལིཌ་ཅིག་མིན་འདུག་ཟེར་མནོཝ་མས་ལགས། ཁོང་གིས་ག་དེ་སྦེ་འབད་ཡི་ག། ག་ཅི་སྨོ་ཟེར་བ་ཅིན་ད་ང་ར་བཟུམ་ཅིག་འབད་རུང་ན་ཧིང་ང་གིས་ཏེ་ཟླཝ་དག་པ་ཅིག་ནང་ར་གནམ་མེད་ས་མེད་སྟབས་མ་བདེཝ་ཐོན་ཡི་ལགས། ཏེ་ད་རེས་བརྡ་བརྒྱུད་ཀྱི་རང་དབང་ཐད་ཁར་རྒྱལ་ཁབ་ཀྱི་གནས་རིམ་ཡར་སེང་འགྱོ་སྟེ་ཡོད་རུང་བརྡ་བརྒྱུདཔ་ཚུ་གིས་འབད་བ་ཅིན་གནས་རིམ་འདི་སང་ཕོད་མར་ཕབ་འགྱོ་ནི་གི་ཉེན་ཁ་ཡོད་ཟེར་བཤད་ཅི། ད་ལྟོ་གི་གནས་སྟངས་ཅིག་ལེགས་ཤོམ་སྦེ་བལྟཝ་ད་ལུ་ད་འདི་ཨ་ཙི་ཏེ་ད་ཝོརསི་འགྱོ་འགྱོ་ར་འདྲ་ཡ་ལགས། ག་ཅི་སྨོ་ཟེར་བ་ཅིན་ད་ལྟོ་ང་བཅས་གནས་ཚུལ་ལས་ཁང་ཨ་ནི་གནས་ཚུལ་གྱི་ཡིག་ཚང་ནང་ལས་འབད་རུང་གནམ་མེད་ས་མེད་སྟབས་མ་བདེཝ་ཐོན་དོ་ལགས། ད་གནས་ཚུལ་འདི་ཚུ་ཧེ་མ་ཐོབ་ས་ད་ལྟོ་མི་ཐོབ་པས་ལགས། ད་ག་ར་གནས་ཚུལ་ཆམ་ཆིམ་ཐ་ན་ཏེ་ཕི་གར་ཆུང་ཀུ་ཅིག་སྤྲོད་ནི་གི་དོན་ལུ་གནམ་མེད་ས་མེད་ཚིག་འདི། I think at the same time, what is happening བརྡ་བརྒྱུདཔ་ཚུ་ལུ་ད་རེས་ཡང་བརྡ་དོན་ཐོབ་ནི་ནང་དཀའ་ངལ་ཡོདཔ་མ་ཚད་ཚོང་ལམ་གྱི་གོ་སྐབས་ཡང་དེ་ཅིག་ར་མེད། དེ་བཟུམ་སྦེ་རྒྱལ་ཁབ་ཆུང་མི་གཅིག་གིས་གཅིག་ངོ་ཤེས་ནི་དེ་གིས་སྟབས་མ་བདེཝ་ཡོད། ཁྱིམ་ཚང་རྒྱལ་ཁབ་དང་ཕྱདཔ་ད་ལུ་ང་བཅས་ནཱ་ལེགས་ཤོམ་ཡོད་རུང་ད་རུང་ར་འབད་དགོཔ་ལེ་ཤ་ཅིག་ར་ཡོད་ཟེར་མནོ་དོ། Long way to go. We may be doing better than our neighbors. ཏེ་དུས་ཅི་རྒྱལ་ཁབ་ནང་ལུ་བརྡ་བརྒྱུད་རང་དབང་གི་གནས་ཚད་འདི་ལེགས་ཤོམ་སྦེ་ར་ཡོདཔ་སྦེ་ཨིན་མས། སྙན་ཞུ་འདི་དང་འཁྲིལ་བ་ཅིན་རྒྱལ་ཁབ་180གི་གྲས་ལས་བརྡ་བརྒྱུད་རང་དབང་གི་ཐད་ཁར་གནས་རིམ་དང་པ་ནང་ལུ་ནོར་ཝེ་དང་གནས་རིམ་མཇུག་གི་གྲངས་སུ་བྱང་ཀོ་རི་ཡ་ཚུད་དེ་ཡོདཔ་སྦེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། འཕྲལ་ཁམས་ཅིག་ཁར་མངོན་མཐོ་ཁྲིམས་ཀྱི་འདུན་ས་ལུ་བྱིའུ་བཟུང་མི་གི་ཐད་ཁར་ལུ་མི་མང་ཤོས་ཅིག་གིས་ར་ཁྲིམས་ཀྱི་འདུན་ས་ལུ་ཉེན་སྲུང་ག་དེ་སྦེ་ཡོདཔ་ཨིན་ན་ཟེར་བའི་དྲི་བ་ཚུ་བཀོད་དོ་ཡོདཔ་ཨིན་མས། དེ་ཡང་ཀྲོང་གསར་རྫོང་བདག་བགྲེསཔ་ལྷ་བུ་རྡོ་རྗེ་གིས་མངོན་མཐོ་ཁྲིམས་ཀྱི་འདུན་སའི་ཁྲིམས་ཁང་གི་ཕྱི་ཁར་ངན་ལྷད་བཀག་སྡོམ་ལྷན་ཚོགས་ཀྱི་འགོ་དཔོན་ཅིག་ལུ་གྱི་སོར་བའི་ཤུལ་མ་རྨ་སྐྱོན་བྱུང་སྟེ་ཡོདཔ་ཨིན། ཏེ་བྱ་ངན་འདི་ཡང་འདས་པའི་གཟའ་སྤེནམ་གི་ཚེ་མངོན་མཐོ་ཁྲིམས་ཀྱི་འདུན་ས་ལས་ཀྲོང་གསར་ལུ་ཚུལ་མིན་གྱི་ཐོག་ལས་ས་ཆ་ཉོ་ཚོང་འཐབ་མི་གི་ཐོག་ལུ་འཁྲུན་ཆོད་བཏོན་མི་ཤུལ་མ་བྱུང་སྟེ་ཡོདཔ་ཨིན། ངན་ལྷད་བཀག་སྡོམ་ལྷན་ཚོགས་ཀྱིས་ཚུལ་མིན་གྱི་ཐོག་ལས་ས་ཆ་ཉོ་ཚོང་འཐབ་མི་གི་རྩོད་གཞི་འདི་སྤྱི་ལོ་2017ལུ་ཀྲོང་གསར་རྫོང་ཁག་ཁྲིམས་ཀྱི་འདུན་ས་ལུ་ཐོ་བཀོད་འབད་དེ་ཡོདཔ་ད། དེ་ཡང་རྩོད་དཔོན་ཡོངས་ཁྱབ་ཡིག་ཚང་གིས་རྩོད་གཞི་འདི་རྩོད་བཤེར་འབད་ནི་ནང་འོས་འབབ་མེདཔ་སྦེ་མཐོང་མི་དང་བསྟུན་ཆ་མེད་བཏང་བའི་གི་ཤུལ་ལུ་ཨིན་མས། ཏེ་ལྷན་ཚོགས་དེ་གིས་རྩོད་བཤེར་འབད་ནི་འགོ་བཙུགས་མི་དང་བསྟུན་ མཐོ་དམའི་ཁྲིམས་དོན་ཚུ་ལས་བྱ་ངན་འདི་ནང་འབྲེལ་བ་ཡོད་མི་ཚུ་ཉེས་པ་ཡོདཔ་སྦེ་ཐོན་ཏེ་ཡོདཔ་མ་ཚད་མངོན་མཐོ་ཁྲིམས་ཀྱི་འདུན་ས་གིས་ཡང་ཆེ་མཐོ་ཁྲིམས་ཀྱི་འདུན་ས་ལས་གནང་མི་འཁྲུན་ཆོད་དེ་ལུ་ར་ཆ་གནས་འབད་དེ་ཡོདཔ་ཨིན། ཨིན་རུང་མངོན་མཐོ་ཁྲིམས་ཀྱི་འདུན་ས་ལུ་ཉེན་སྲུང་དང་འབྲེལ་བའི་སྟབས་མ་བདེཝ་ཐོན་མི་ལུ་བརྟེན་ཡུདཔ་ཅིག་བཀལ་ས་བཀལ་ནི་གུ་ར་ཐུག་ཡོདཔ་ཨིན་མས། ཏེ་མངོན་མཐོ་ཁྲིམས་ཀྱི་འདུན་ས་གིས་བཀོད་མི་ནང་གཙོས་དང་ཆ་མཉམ་ལུ་ར་ཉེས་པ་ཡོད་པའི་འཁྲུན་ཆོད་བཏོན་པའི་ཤུལ་མ་ཁོང་ཆ་ཁྱབ་བཙོན་ཁང་ནང་འཁྱིད་ནི་གི་དོན་ལུ་ཁྲིམས་སྲུང་འགག་པ་ཚུ་ཡང་མ་སྡོད་ཟེར་ཨིན་མས། ཉེས་ཅན་ཆ་ཁྱབ་དང་ངན་ལྷད་བཀག་སྡོམ་ལྷན་ཚོགས་ཀྱི་འགོ་དཔོན་ཚུ་ཁྲིམས་ཁང་གི་ཕྱི་ཁར་ཐོན་འགྱོ་བའི་སྐབས་བྱོག་ཐོན་ཏེ་ཡོདཔ་ལས་དེ་ཁར་སྲུང་སྐྱོབ་ལངམ་སྦེ་མེད་མི་ལུ་བརྟེན་བྱ་ངན་དེ་ནང་མི་མང་ཤོས་ཅིག་ར་འབྲེལ་གཏོགས་འབད་དེ་ཡོདཔ་སྦེ་ཧ་གོ་སྟེ་ཡོདཔ་ཨིན་མས། དེ་ཁར་རྫོང་བདའ་བགྲེསཔ་དེ་གིས་ངན་ལྷད་བཀག་སྡོམ་ལྷན་ཚོགས་ཀྱི་འགོ་དཔོན་ཅིག་ལུ་གྱི་སོབ་ནུག། མངོན་མཐོ་ཁྲིམས་ཀྱི་འདུན་སའི་རྩོད་འཛིན་ཡོངས་ཁྱབ་ཀྱིས་སླབ་མི་ནང་ཁོང་གི་ཁ་ཐུག་ལས་ཉིནམ་དེ་གི་ཚེ་ཐིམ་ཕུག་གི་ཁྲིམས་སྲུང་འགག་སྡེ་ལུ་སྲུང་སྐྱོབ་ཚུ་ཕྱི་རུ་ཆུ་ཚོད་ཕྱེད་དང་གསུམ་ལུ་མངོན་མཐོ་ཁྲིམས་ཀྱི་འདུན་སར་ལྷོད་དགོཔ་སྦེ་བརྡ་ལན་འབད་ཡི་ཟེར་བཤད་ཅི། དེ་ཡང་ཁོ་གིས་བཤད་མི་ནང་ཁྲིམས་རྩོདཔ་ཅིག་གིས་དྲོ་པ་ཆུ་ཚོད་11དང་སྐར་མ་25དེ་ཅིག་ཁར་ཁྲིམས་སྲུང་འགག་སྡེ་ལུ་བརྒྱུད་འཕྲིན་བཏང་སྟེ་ཡོདཔ་མ་ཚད་ད་རུང་ཕྱི་རུ་ཆུ་ཚོད་2 དང་སྐར་མ་15དེ་ཅིག་ཁར་ཡང་ལོག་སྟེ་བརྡ་ལན་འབད་ཡོདཔ་ཨིན་རུང་ཁྲིམས་སྲུང་འགག་པ་ཅིག་ཡང་འོང་མ་བཏུབ་ཟེར་ཨིན་མས། ཏེ་ཁྲིམས་རྩོདཔ་དེ་གིས་ཤུལ་ལས་ཁྲིམས་སྲུང་འགག་པ་བཏང་མ་ཚུགས་མི་དེ་ཡང་མི་སྟོབས་མ་ལང་པའི་དཀའ་ངལ་ལས་བརྟེན་ཏེ་ཨིན་མས་ཟེར་སྙན་ཞུ་འབད་ནུག། ཨིན་རུང་བྱ་ངན་འདི་བྱུང་ཚར་བའི་ཤུལ་མ་ཁྲིམས་སྲུང་འགག་པ་ཚུ་ལྷོད་དེ་ཡོདཔ་ལས་ལྷབ་རྡོ་རྗེ་གིས་ཨ་ལུ་གསུམ་བརྩིས་ཏེ་བྱ་ངན་འདི་ནང་འབྲེལ་བ་ཡོད་མི་ཆ་མཉམ་ར་ཁྲིམས་སྲུང་འགག་སྡེ་ཡིག་ཚང་ནང་ལུ་འཁྱིད་སོང་ནུག། ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་ལས་ཁ་ཙ་ཨ་ལུ་གསུམ་འདི་རྒྱབ་མི་བཙུགས་ཏེ་དོ་དམ་འོག་ལས་བཏང་དགོ་པའི་གི་ཞུ་བ་འབད་མི་དེ་ཞིབ་དཔྱད་འབད་མ་ཚར་ཚུན་ཚོད་མི་བཏང་ཟེར་སླབ་སྟེ་ངོས་ལེན་མ་འབད་བར་འདུག། ལྷབ་རྡོ་རྗེ་གིས་གྱི་ཅུང་འདི་ཁྲིམས་ཀྱི་འདུན་ས་ལུ་ག་དེ་སྦེ་འབག་ཚུགས་ཚུགསཔ་ཨིན་ན་ད་ལྟོའི་བར་ན་ཡང་ཤེས་མ་ཚུགས་པར་ཡོདཔ་ད་ཁྲིམས་སྲུང་འགག་པ་གིས་བཀོད་མི་ནང་བྱ་ངན་འདི་ཞིབ་དཔྱད་འབད་བའི་བསྒང་ར་ཡོད་ཟེར་བཤད་ཅི། ཨིན་རུང་ད་རེས་ཁོང་གི་ཁ་ཐུག་ལས་ཞིབ་དཔྱད་ཀྱི་ཆ་ཤས་ཅིག་སྦེ་བྱ་ངན་འདི་བྱུང་ས་མཐོང་མི་ག་ར་ལས་ངག་བརྗོད་ཚུ་ལེན་ཚར་ཏེ་སྦེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་གསལ་སྒྲོན་ཚེ་རིང་གི་སྙན་ཞུ་དེ་རྡོ་རྗེ་གིས་བསྡུ་ལེན་འབདཝ་ཨིན། གཞུང་གིས་སློབ་རིམ་10པ་མཐར་འཁྱོལ་མི་སློབ་ཕྲུག་ཆ་མཉམ་ར་གཞུང་གི་སློབ་གྲྭ་ནང་ལུ་འཛུལ་ཞུགས་འབད་ནི་སྦེ་གྲོས་ཐག་བཅད་མི་ལུ་རྒྱལ་ཁབ་ནང་འཁོད་ལུ་ཡོད་པའི་སྒེར་གྱི་འབྲིང་རིམ་སློབ་གྲྭ་གོང་མའི་སློབ་གྲྭ་ཚུ་ཚ་གྱང་ལང་དགོཔ་ཐོན་ཏེ་འདུག། ཏེ་འདས་པའི་ཟླཝ་ནང་སློབ་རིམ་10པའི་ཆོས་རྒྱུགས་ཀྱི་གྲུབ་འབྲས་ཚུ་གསལ་བསྒྲགས་འབད་བའི་ཤུལ་གཞུང་གིས་སྒེར་གྱི་སློབ་གྲྭ་ཚུ་ནང་ལུ་སློབ་གཉེར་གྲོགས་རམ་བྱིན་ནི་ལས་བཀག་ཆ་འབད་ནི་སྦེ་གྲོས་ཐག་བཅད་དེ་ཡོདཔ་ཨིན། གཞུང་གིས་ན་ཧིང་ཚུན་ཚོད་ལོ་ལྟར་བཞིན་དུ་ར་སློབ་རིམ་10པ་མཐར་འཁྱོལ་མི་སློབ་ཕྲུག་2000ལྷགཔ་ཅིག་ལུ་ཤེས་ཡོན་འཕྲོ་མཐུད་དེ་བལྟ་ནི་གི་དོན་ལས་སྒེར་གྱི་སློབ་གྲྭ་ཚུ་ནང་ལུ་སློབ་གཉེར་གྱི་གྲོགས་རམ་ཚུ་བྱིན་སྩལ་དོ་ཡོདཔ་ཨིན། གཞུང་གིས་སློབ་རིམ་10པ་མཐར་འཁྱོལ་མི་སློབ་ཕྲུག་ཆ་མཉམ་ར་གཞུང་གི་སློབ་གྲྭ་ནང་ལུ་འཛུལ་ཞུགས་འབད་ནི་སྦེ་གྲོས་ཐག་བཅད་མི་གི་ཐད་ཁར་རྒྱལ་ཁབ་ནང་འཁོད་ལུ་ཡོད་པའི་སྒེར་གྱི་སློབ་གྲྭ་མང་ཤོས་ཅིག་ར་སེམས་དང་མ་ལྡན་པར་འདུག། ཏེ་སྒེར་གྱི་སློབ་གྲྭ་ཚུ་ནང་སློབ་དཔོན་སྦེ་ཕྱག་ཞུ་མི་ལ་ལུ་ཅིག་དང་འཁྲིལ་བ་ཅིན་གྲོས་ཐག་དེ་སྦེ་བཅད་མི་དེ་གིས་ཁོང་མང་ཤོས་ཅིག་ལུ་ར་འཚོ་བ་གི་ཐབས་ལམ་ཚུ་མེདཔ་སྦེ་འགྱོ་འོང་ཟེར་བཤད་ཅི། ཏེ་སློབ་དཔོན་མང་ཡོད་དེ་མི་ལཱ་གཡོག་འགྱོ་མི་མས་ལགས། ད་ཨ་ནཱ་མ་ཏེ་ད་སང་ཕོད་ལས་ཨ་ལུ་མེད་ཟེརཝ་ད་ལུ་ཏེ་ད་ཨ་ལུ་མེད་པ་ཅིན་ཏེ་དཔེ་ཆ་ག་ལུ་སྟོན་ནི་ལགས། ཏེ་སྒེར་གྱི་སློབ་གྲྭ་ནང་ཨ་ནི་སྦེ་ཨིན་ཟེརཝ་ད་ལུ་ཨ་ཙི་ཅིག་ཏེ་ཚ་གྱང་ཨ་རྟག་དང་མ་འདྲཝ་ཅིག། ཏེ་ང་བཅས་སློབ་དཔོན་འདི་ཚུ་ཏེ་གཞུང་གི་ནང་གོ་སྐབས་མ་ཐོབ་སྟེ་འབད་ས་ཅིག་རུང་སྒེར་གྱི་སློབ་གྲྭ་ནང་ལུ་ཕྱག་ཞུ་སྟེ་ཡོད་ལགས། ཏེ་ཕྱག་ཞུ་སྟེ་སྡོད་པའི་གི་དུས་ཚོད་འདི་ཁར་ལུ་ཏེ་ཨ་ལུ་འདི་ཚུ་ལུ་ང་བཅས་ར་གིས་ཅི་ལྕོགས་གང་ལྕོགས་ཀྱི་ཐོག་ལས་སྦེ་ད་ལྟོ་ཚུན་ཚོད་ནང་ཁ་ནས་ལེགས་ཤོམ་སྦེ་ར་འབད་དེ་ཡོད་ཟེར་ཞུ་ནི། ཨིན་རུང་ར་ད་ལྟོ་གཞུང་གིས་ཨ་ནི་བཟུམ་གྱི་ཕྱག་ལཱ་མཛད་ནི་སྦེ་འབདཝ་ད་ལུ་ཏེ་ང་བཅས་སློབ་དཔོན་འདི་ཚུ་ལུ་སྟབས་མ་བདེཝ་སྦོམ་སྦེ་ར་ཕོག་ཅི་ཟེར་ཞུ་ནི། ང་བཅས་སློབ་གྲྭ་ནང་བཟུམ་ཅིག་འབད་བ་ཅིན་སློབ་དཔོན་30དེ་ཅིག་ཡོད་ལགས། ཏེ་སློབ་དཔོན་གྱངས་ཁ་ཡང་མར་ཕབ་ནི་གི་ཉེན་ཁ་ཡོད་ཟེར་ཞུ་ནི་སྦེ་ཨིན། ཏེ་དེ་རུང་སྦྱིན་བདག་གི་ཁ་ཐུག་ལས་སྦེ་ཏེ་བཏོན་བཏངམ་མེན་མ་ཤེསཔ་ད་ཏེ་གཞུང་གི་སྲིད་བྱུས་ཀྱིས་སྦེ་ཏེ་འཐེན་འགྱོ་དགོ་པས་ཟེར་ཞུ་ནི་སྦེ་ཨིན། སྒེར་གྱི་སློབ་གྲྭ་ནང་མར་ཕྱག་ལཱ་གནང་མི་དང་རང་བཟུམ་སྦེ་ཏེ་མཉམ་རོགས་མི་500 600སྦེ་འདུག་ལགས། ད་འདི་ཚུ་ག་ར་འཚོ་བ་འདི་ལུ་བརྟེན་ཞིནམ་ད་ཨམ་སྲུ་ཨ་ལུ་འདི་ཚུ་འདི་ལུ་བརྟེན་ཞིནམ་ད་སྐྱོང་དགོ་པས་ལགས། ཏེ་ད་ལྟོ་ཐེངས་པོ་ཅིག་སློབ་ཕྲུག་མ་བཏང་མི་སྒང་ལས་སློབ་དཔོན་ག་ར་དགོངས་ཞུ་འབད་དགོ་པས་ལགས། སློབ་དཔོན་དགོངས་ཞུ་འབད་བའི་སྒང་ལས་སློབ་དཔོན་འདི་ཚུ་སྡོད་ས་དེ་ལས་བཟའ་ས་འཐུང་ས་འདི་ཚུ་མིན་འདུག་ལགས། ཨ་ནི་འབདཝ་ད་ཏེ་སྟབས་མ་བདེཝ་གནམ་མེད་ས་མེད་སྦོམ་སྦེ་འདུག་ཟེར་ཞུ་ནི་ཨིན་ལགས། དེ་དང་གཅིག་ཁར་ཤེས་རིག་ལྷན་ཁག་གིས་བཀོད་མི་ནང་ཁོང་གི་ཁ་ཐུག་ལས་སྒེར་གྱི་སློབ་དཔོན་ཚུ་གི་དོན་ལུ་འཆར་གཞི་དེ་དང་དེ་ཨིན་ཟེརཝ་ཅིག་ག་ནི་ཡང་མེད་ཟེར་ཨིན་མས། ཏེ་སྒེར་གྱི་སློབ་གྲྭ་ལ་ལུ་ཅིག་གིས་བཀོད་མི་ནང་མགྱོགས་པ་ར་ཁོང་གི་སློབ་གྲྭ་ཚུ་སྒོ་བསྡམ་དགོཔ་ཐོན་ནི་བཟུམ་ཅིག་འདུག་ཟེར་བཤད་ཅི། ད་ནཱ་ལས་ཕར་ད་འདི་ད་ཨ་ཙི་ཅིག་ཨ་ལུ་མ་པ་ལས་མེད་པའི་སྒང་ལས་འདི་ཏེ་ད་ཨ་ལུ་མེད་པའི་སྒང་ལས་ཏེ་སློབ་དཔོན་ཚུ་ཡང་དགོཔ་ཅིག་མིན་ནུག། ད་ཨ་ནི་འབདཝ་སྒང་ལས་ཏེ་སློབ་གྲྭ་ཡང་ད་ཡོདཔ་ཅིག་ཧ་ལམ་ཏེ་དེམ་ཅིག་སྦེ་བཞག་དགོ་ནི་བཟུམ་ཅིག་འདུག་ཟེརཝ་ཅིག་མནོ་བསམ་ཅིག་བཏང་ཡི་ཟེར་ཞུ་ནི་ལགས། ཨིན་རུང་ཤེས་རིག་ལྷན་ཁག་དང་འཁྲིལ་བ་ཅིན་གྲོས་ཐག་དེ་སྦེ་བཅད་མི་དེ་ཡང་ཧང་སྟོང་མ་སྦེ་བཅད་བཅདཔ་མེན་ཟེར་ཨིན་མས། དེ་བཞིན་དང་ཞག་སྤྱི་ཚོགས་ཚོགས་པའི་སྐབས་གཞུང་གིས་སྒེར་གྱི་སློབ་གྲྭ་ཚུ་ནང་སློབ་གཉེར་གྲོགས་རམ་ཚུ་བྱིན་ནི་སྦེ་ཁས་ལེན་འབད་དེ་ཡོདཔ་ད་དེ་ཡང་ག་དེམ་ཅིག་སྦེ་སློབ་རིམ་10པ་མཐར་འཁྱོལ་མི་སློབ་ཕྲུག་ཆ་མཉམ་ར་གཞུང་གི་སློབ་གྲྭ་ཚུ་ནང་ཤོང་མ་ཚུགས་པ་ཅིན་རྐྱངམ་ཅིག་སྒེར་གྱི་སློབ་གྲྭ་ཚུ་ནང་བཙུགས་ནི་སྦེ་གསལ་བསྒྲགས་འབད་དེ་ཡོདཔ་ཨིན་མས། ད་རེས་གཞུང་གི་སློབ་གྲྭ་ཚུ་ནང་སློབ་རིམ་10པ་མཐར་འཁྱོལ་མི་སློབ་ཕྲུག་གི་གྱངས་ཁ་ལས་ས་སྟོང་མང་སུ་ཅིག་ཡོདཔ་ཨིན་མས། དེ་ཡང་ཤེས་རིག་ལྷན་ཁག་དང་འཁྲིལ་བ་ཅིན་རྒྱལ་ཁབ་ནང་འཁོད་གཞུང་གི་འབྲིང་རིམ་སློབ་གྲྭ་གོང་མ་75གི་ནང་ལུ་སློབ་ཕྲུག་སྟོང་ཕྲག་10ལྷགཔ་ཅིག་ཤོང་ཚུགས་པའི་ས་སྟོང་ཚུ་ཡོདཔ་ཨིན་མས། ཨིན་རུང་སྤྱི་ལོ་2021གི་སློབ་དུས་ནང་ལས་སློབ་རིམ་10པ་མཐར་འཁྱོལ་མི་སློབ་ཕྲུག་སྟོང་ཕྲག་དགུ་དེ་ཅིག་ལས་བརྒལ་མེདཔ་ཨིན་མས། དེ་དང་གཅིག་ཁར་གཞུང་གིས་གྲོས་ཐག་དེ་སྦེ་བཅད་མི་དེ་གིས་རྒྱལ་ཁབ་ནང་འཁོད་ལུ་ཡོད་པའི་སྒེར་གྱི་འབྲིང་རིམ་སློབ་གྲྭ་གོང་མ་20ལུ་ཐོ་ཕོག་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་གནས་ཚུལ་དེ་ཀུན་ལེགས་སྒྲོལམ་གིས་སྙན་ཞུ་འབདཝ་ཨིན། རྒྱལ་ཁབ་ནང་ལུ་འཁོར་ལམ་མ་ཐོན་པའི་ཧེ་མ་དཔལ་འབྱོར་དང་སྲིད་དོན་གྱི་དོན་ལུ་མི་ཚུ་གིས་དང་ཕུ་གི་རྨི་ལམ་ཚུ་ལག་ལེན་འཐབ་སྟེ་སྦེ་འདུག། ཏེ་དང་ཕུའི་རྨི་ལམ་ཚུ་ཁག་ཆེ་མི་ལུ་བརྟེན་ད་རེས་ཧཱ་ལས་བཀྲ་ཤིས་སྒང་ཚུན་ཀི་ལོ་མི་ཊར་400ལྷགཔ་ཅིག་ཡོད་མི་ཤར་དང་ནུབ་ཀྱི་བར་ན་རྨི་ལམ་འདི་ལོག་སྟེ་ར་སེལ་དོ་ཡོདཔ་ད་ད་རེས་ལམ་སེལ་ནི་གི་ལཱ་གོ་རིམ་མཇུག་ནང་ལུ་ལྷོད་དེ་ཡོདཔ་ཨིན་མས། རྨི་ལམ་སེལ་ནི་གི་ལས་འགུལ་འདི་ནང་ལུ་ཆབ་གསང་དང་ངལ་གསོ་སའི་ས་གོ་ཚུ་བཟོ་དོ་ཡོདཔ་ཨིན་མས། དེ་བཟུམ་སྦེ་རྨི་ལམ་འདི་བདའ་འགྱོ་མི་ཚུ་གི་དོན་ལས་ཡང་ས་གནས་ཁག་130དེ་ཅིག་ནང་ལུ་ཀཝ་ཚུ་བརྡབས་ཏེ་དེ་གུ་ལུ་QR ཀོཌ་ཚུ་སྦྱར་བཞག་ནི་སྦེ་འདུག། དེ་ཡང་ལམ་བདའ་འགྱོ་མི་ཚུ་གིས་འགྲུལ་འཕྲིན་ནང་ལས་QR ཀོཌ་འདི་སི་ཀེན་འབད་བའི་ཤུལ་དེ་གིས་ས་གནས་ཀྱི་ཁ་གསལ་ཚུ་ཐོབ་ཚུགས་ནི་ཨིན་མས། ད་རྡོ་ཇི་ལ་གི་སི་ཀེན་ཀོཌ་འདི་སི་ཀེན་འབད་ད་པ་ཅིན་ཏེ་རྡོ་ཇི་ལ་གི་སྐོར་ལས་འདི་ནང་ལུ་ག་ར་ཐོན་ཏེ་འོང་ལགས། དེ་བཟུམ་སྦེ་ད་ནཱ་ལས་ཕར་འགྱོ་ཅན་དིབ་ཅིག་ལོ། ཅན་དིབ་ཅིག་ལས་སྦེ་ཕར་གཞོང་སྒར་རྫོང་ལོ་ཟེར་ད་ལེ་ཤ་ཡོད་ལགས། ད་ང་བཅས་ནཱ་ཧཱ་ལས་སྦེ་བཀྲ་ཤིས་སྒང་ཚུན་ཚོད་ལུ་ཏེ་ཨ་ནི་བཟུམ་ཏེ་རྟགས་མཚན་གྱི་གཙོ་བོ་འདི་20དང་30དང་ཅིག་བརྡབ་ནི་གི་ཏེ་འཆར་གཞི་ཡོད་ཟེར་ཞུ་ནི་ལགས། ཏེ་ད་རེས་རྟེན་འབྲེལ་ཆུང་ཀུ་ཅིག་བརྩིས་ནཱ་ང་བཅས་ར་རྡོ་ཇི་ལ་ལུ་ཏེ་གཙོ་བོ་དང་པ་ར་ད་རེས་ནཱ་བརྡབ་ཡི་ཟེར་ཞུ་ཡི་ལགས། བཀྲ་ཤིས་སྒང་ལས་སྦེ་ཏེ་ཀྲོང་གསར་ཁ་ཐུག་ཏེ་རྐང་ཐང་སྦེ་ཉིནམ་12ནང་ལུ་ཀྲོང་གསར་ལྷོད་ཅི་ཟེར་ཞུ་ནི་ཨིན་ལགས། ཏེ་ཕརསཊ་སར་ཝེ་འདི་ཏེ་གནམ་མེད་ས་མེད་ཏེ་ལམ་དང་ཕུའི་ལམ་འདི་ཚུ་པུ་ར་ཚན་པ་གིས་སྤུ་གནམ་མེད་ས་མེད་ཏེ་དཀའ་ངལ་འདུག་ཟེར་ཞུ་ནི་ཨིན་ལགས། བརྒྱ་ཆ་30་40དེ་ཅིག་དང་ཕུའི་ལམ་པུ་ར་ད་ང་བཅས་ར་གི་ད་རེས་ནངས་པ་གི་ཏེ་ལམ་གྱི་ལམ་ནང་ཚུད་སོ་ནུག་ཟེར་ཞུ་ནི་ཨིན་ལགས། ཏེ་བརྒྱ་ཆ་30འབདཝ་ད་བརྒྱ་ཆ་70དེ་ཅིག་ཏེ་ད་ལྟོ་ཚུན་ཚོད་ཨིན་ལོ་1960ནང་ལས་སྦེ་ཏེ་ད་ལྟོ་ཚུན་ཚོད་མི་ལམ་ར་མ་འགྱོ་ནི་དེ་གིས་པུ་ར་ཚན་པ་གིས་སྤུབ། རྨི་ལམ་འདི་གིས་ལྟ་བཤལ་ལས་སྡེ་ཡར་དྲག་གཏང་ནི་ནང་ལུ་ཕན་ཐོགས་འབྱུང་ཚུགས་ནི་ཨིན་མས། ད་རུང་སྤྱི་ལོ་2019ལས་ལས་འགུལ་འདི་གིས་ནད་ཡམས་ཀྱི་ཐོ་ཕོག་མི་འབྲུག་མི་900ལྷགཔ་ཅིག་ལུ་ལཱ་གཡོག་གི་གོ་སྐབས་ཡང་བྱིན་ནུག། ལས་འགུལ་འདི་འབྲུག་དང་ཀེ་ན་ཌ་གཞི་ཚོགས་དང་གཞུང་གིས་མ་དངུལ་རྒྱབ་སྐྱོར་འབད་དོ་ཡོདཔ་ད་ལས་འགུལ་འདི་དུས་ཅི་ལོ་མཇུག་བསྡུ་ཁམས་ཅིག་ཁར་མཇུག་བསྡུ་ཚུགས་པའི་རེ་བ་འདུག། ཏེ་ལས་འགུལ་འདི་གི་དོན་ལས་ད་ལྟོ་ཚུན་ཚོད་འགྲོ་སོང་དངུལ་ཀྲམ་ས་ཡ་48དེ་ཅིག་བཏང་ཚར་ཏེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་དོན་གྲུབ་ཀྱིས་སྙན་ཞུ་འབདཝ་ཨིན། བདུན་ཕྲག་གནས་ཚུལ་བསྐྱར་ཞུའི་ལས་རིམ་འདི་དེ་ཅིག་སྦེ་ཕུལ་སོངམ་དང་གཅིག་ཁར་ཤུལ་མའི་བདུན་ཕྲག་ནང་ལུ་ལས་རིམ་ཕུལཝ་དང་གཅིག་ཁར་ལོག་སྟེ་ར་སྐུ་གཟུགས་བཟང་པོ་མཇལ་གེ། ལས་རིམ་གཟིགས་གནང་མི་དེ་ལུ་བཀའ་དྲིན་ཆེ།